ག་ཅི་སྨོ་སྤུན་ཟླ་ང་ནཱ་ནི་འདི་སྡོད་ས། བཏུབ་སྟེ། ཨའི། སྤུན་ཟླ། ཨ་མ་ལཱ་འབད་དོ། ཨ་ཕ་སྒྲོལ་མ་བཟའ་ཡོད་མི་འདི་བཟའ་ད། དེ་ལས་ངེ་གི་བརྒྱུད་འཕྲིན་འདི་མ་དཀྲོག་བཏུབ། ལགས། ཁའི། འདི་ག་ཅི་སྨོ། ང་ཨ་ནི་བཟུམ་མི་བཟའ་མས། ཚལ་ལུ། ལ་ཕུག་དམརཔོ། དེ་ལས་འདི་ག་ཅི་སྨོ། ས་ག་དང་ཧོམ་པ་རྔམ་སི་སི་སྦེ། ཨའི། ཧེ་མ་ལས་ར་ནད་ཡམས་འདི་གིས་ཕྱི་ཁར་འགྱོ་ནི་ར་མེདཔ་བཟོ་ཡི་ས། ད་ཁྱོད་ང་ལུ་ཁྲིམས་ནི་སྦེ་མ་བཏང་བས། ང་ཨ་ནི་མི་བཟའ་མས། ཨ་ནི་མེན་པ། ང་ཨ་ནི་བཟའ་ནི། ཕུརབ། ཁྱོད་ཨིན་ན། ཨ་ཙི། ཁྱོད་ཚུ་ག་སྨོ། ག་ཏེ་ལས་འོངམ་སྨོ། ག་ཏེ་ལས་འོངམ་པ། འདི་དག་པ་ནང་ལས་ཏེ། ག་ཅི། ཨིན་སྤུན་ཟླ། ཁྱོད་ཀྱི་དག་པ་འདི་བཟའ་འཕྲུལ་གྱི་དག་པ་ཅིག་ཨིན། ཁྱོད་ཁ་རྗེ་དང་བསོད་ནམས་འདུག། འདི་ཁར་བཟའ་ནི་ག་ར་ངལ་གསོ་སྦེ་མོ་འབག་འོང་བཏུབ་པས། ང་གཟུགས་ཡང་བདེ་ཏོག་ཏོ་ཅིག་མེད་ས། ང་གཉིད་ལམ་མཐོངམ་འདྲས་མེན་ན། མ་པ་ཁྱོད་གཉིད་ལམ་འདི་མཐོང་དོ་འོང་ཏེ་མ་ཤེས། དེ་འབདཝ་ད་ཁྱོད་ཐད་རི་བ་རི་ར་ན་ནུག་སྤུན་ཟླ། ཨེ། སྤུན་ཟླ་ཁྱོད་ང་བཅས་ལྟ་ར་མི་བཏུབ་པས་ཏེ། ཕར་སྐྱོ་སི་སི་སྦེ་བཞག་མས་ང་བཅས། དེ་ཡང་ཁྱོད་ར་དགོཔ་ཁག་ཆེཝ་ད་ཨིན་མས། ཁྱོད་དང་ཁྱོད་ཀུ་མངམ་དགོ་པའི་དུས་ལས་ར་དེ་ལས་ལྷག་པས། བཀག་སོང་། ཁྱོད་ལུ་དགོཔ་འདི་ར་ནད་གཞི་ལས་བཀག་ནི་དང་ན་ནི་ལས་སྲུང་ནི་འདི་ཨིན་སྤུན་ཟླ། ཨིན། ཁྱོད་ཀྱིས་བཟའ་མི་བཅུད་མེད་མི་ཟས་ཚུ་གིས་ཁྱོད་ལུ་སྐར་མ་གཉིས་གསུམ་གྱི་དོན་ལུ་དགའ་བ་བྱིན་རུང་ཁོ་ར་གི་མིང་བཟུམ་སྦེ་འདི་ཁུངས་མེད་མི་གི་ཟས་ཨིན། འདི་གིས་ཁྱོད་ལུ་ན་ནི་ཨིནམ་མ་ཚད་གི་ཐག་བཅུག་དེ་ལས་ཁམས་བུ་རྐྱབ་ནི་ཡང་འདི་ལས་བརྟེན་ཏེ་ཨིན་སྨོ། ཨིན་ཏེ། དེ་འབདཝ་ད་བཅུད་མེད་མི་ཟས་ཚུ་ཞིམ་མས་པ་ཏེ། ང་བཅས་ཡང་ཞིམ་ཏེ། ཚར་གཅིག་བཟའ་བལྟ་མས། ང་བཅས་ག་དེ་སྦེ་བཟོཝ་ཨིན་ན་འདི་ལུ་ར་ལས། ང་བཅས་ཀྱིས་ཆ་རོགས་དེ་ཚུ་ལུ་ངོ་སྤྲོད་འབད་བྱིན་ནི། དེ་ལས་ཁྱོད་ཀྱིས་ང་བཅས་ངོ་ཤེས་པ་ཏེ། Eat well if you wanna be strong. Eat well to stay fit and fight. Eat well if immunity you want. Eat well if you wanna grow up. Panda, Panda's magic ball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 . Food, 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 we are so good. Here we are to tell you the truth. Say bye to junk when we're around. We can be fun, just give us a chance. Proteins and nutrients, fats and carbs, iron and vitamins, we give you all. Drink lots of water, keep your hands clean. Jump, skip, hop, and early you must sleep. Panda, Panda's magic ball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 . Healthy drink, you help us make one. Your kids are the future, so keep it and learn. Let Lessen your screen time, rest your eyes. Don't make your brain slow, keep it sparkling and bright. Vrinda, Vrinda's Magic Bowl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 . སྤུན་ཟླ་ད་ག་དེ་སྦེ་མནོཝ་མས། ཁྱེད་ཚུ་མ་ཞིམ་ནི་མེན་པས་པ་ཏེ། ཏེ་གྲ་སྒྲིག་ཨིན་ནོ་སྤུན་ཟླ། ང་བཅས་ཚར་གཅིག་བཟའ་ད་ཤིག། དེ་ལས་ང་བཅས་རྐྱངམ་ཅིག་མེན་པར་ཁྱེད་ཀྱི་གཟུགས་ལུ་ཕན་པའི་ནད་འབུ་ཡར་འཕེལ་བཏང་མི་ཟེར་ལེ་ཤ་ཡོད་དེ། ཨིན་ཏེ། ཚལ་ལུ་གི་རིགས་དང་ཚོད་བསྲེ་ཚུ་དཔེ་འབད་ན་ཀོ་པི་ཧན་ཚེ་དང་མེ་ཏོག་ཀོ་པི་ཚུ་ཨིན་ཏེ། ཨིན་ཏེ་སྤུན་ཟླ། སྒོ་ནོར་སེམས་ཅན་ལས་ཐོན་པའི་ཟས་དྭཝ་དང་ཞོ་ཤིང་འབྲས་སྐམ་དེ་ལས་ལྟོ་དང་ཀེ་བ་འདི་ཚུ་ག་ར་བསྲེས་སྦེ་བཟའ་བ་ཅིན་ང་བཅས་འདི་ཞིམ་ར་ཞིམ། དེ་འབདཝ་ད་སྤུན་ཟླ་འདི་ང་བཅས་ལུ་སྤྲོ་བ་ཅིག་ཡོདཔ་བཟུམ་ཅིག་མི་མཐོང་པས། ད་ང་བཅས་ར་ལོག་སྟེ་དག་པ་ནང་འགྱོ་སྟེ་མོ་གི་གདོང་ཁར་འོང་དགོཔ་ཅིག་མིན་འདུག་མེན་ན། ཨ་ཙི་གོ། ང་ཁྱེད་ཚུ་ལུ་གེ། ག་ཅི་ཆ་རོགས་འབད་གེ། ཨིན་པས། འདི་འཆར་གཞི་ལེགས་ཤོམ་ཅིག་ཨིན་མས། འདི་ད་རིས་ལས་འདི་རྫུ་འཕྲུལ་གྱི་དག་པ་འདི་ཁྱེད་ཀྱི་ཨིན་སྨ་རེ། ཁྱེད་ར་མགུ་འཐོམ་གཟུགས་མ་བདེཝ་སྦེ་ཡོད་པ་ཅིན་ང་བཅས་ག་དེ་འབོ་ནི་སྨོ་ཟེར་བ་ཅིན་དག་པ་འདི་ལག་ཁར་བཤེད་དེ་ང་བཅས་མནོ་བསམ་བཏང་ཤིག། ང་བཅས་ཁྱེད་ཀྱི་གདོང་ཁར་འདི་ཡུདཔ་ཐེངས་ཅིག་ནང་ར་ཐོན་འོང་། དེ་འབདཝ་ད་ཁྱེད་ཀྱིས་ང་བཅས་ཀྱི་སྐོར་ལས་སེམས་ཁར་བཞག་དགོཔ་ཅིག་ཡོད་མས། ཁྱེད་ར་དགོཔ་ཁག་ཆེཝ་ཐོནམ་ད་རྐྱངམ་ཅིག་ང་བཅས་ཀྱི་སྐོར་ལས་སླབ་ནི་མས། ཁྱེད་འཚོལ་དགོ་མི་མི་ཅིག་ང་གིས་ཤེས། ཁོ་ཡང་ང་ལས་ལྷག་སྦེ་ཁྱེད་ཀྱི་རྒྱབ་སྐྱོར་དགོ་པས། ང་བཅས་ཤེས་ཁྱེད་ག་གི་སྐོར་ལས་སླབ་ཨིན་ན། ཁོ་ཡང་ང་བཅས་མིང་ཐོ་ནང་ཡོད། དུས་ཚོད་རནམ་ད་ལུ་ཁྱེད་ར་ཁོ་ལུ་སླབ་སྟེ་སྨ་རེ། ཨ་ནི་ཡང་འཆར་གཞི་ལེགས་ཤོམ་ཅིག་མས། དེ་འབདཝ་ད་ད་ལྟོ་ང་གིས་དག་པ་ནང་ཡོད་མི་ག་ར་བཟའ་ཚརཝ་སྦེ་བཟའ་དགོ་པས། ཨ་ནི་འབད་བ་ཅིན་ང་གི་སྐག་སྲུང་ཡར་འཕེལ་ཡང་བཏང་དེ་ལས་ནད་འབུཔ་ཡང་ཕར་སྦེ་བཞག་ནི་མས། དེ་འབདཝ་ད་ཨ་ནི་འདི། ཨ་ནི་ཚུ་ང་མི་དགོ་ད། ད་ད་སྤུན་ཟླ། ང་བཅས་ད་འདི་གནམ་མེད་ས་མེད་ཉེ་རང་ཨིན་མས། ད་ད། ད་རུང་འདི་ཡང་གཅིན་དཀར་དཀར་སྦེ། ཨ་ཙི་ཁོ་ང་གཉིས་སྐབས་ཅིག། ངེའི་མིང་ལྟོ་ཧེ་བཞག་ལྡན་ཟེར་སླབ་ཨིན། ཡ་ལ་མ། ད་ང་ལུ་ལྟ་ཤིག། ཁྲ་ཆེམ་ཆེ་སྦེ། ག་ཅི་སྦེ་ཟེར་བ་ཅིན་ཁྱེད་ར་འདི་ནང་འཚོ་བཅུད་ག་དེམ་ཅིག་མངམ་འཐུང་ཚུགསཔ་ཅིག་ནེམ་ཅིག་ར་ཁྱེད་ར་གཟུགས་ལུ་ཕན་ཏེ། སྐུ་གཟུགས་བཟང་པོ། ད་ལྟོ་ང་བཅས་གདོང་ཁར་ཧིང་ཚེ་ལ་ཕུག་དམརཔོ་ཀ་ཀུར་དང་གླ་སྨན་དང་ཡོད། དེ་འབདཝ་ད་ཁྱེད་ར་གདམ་ཁ་རྐྱབ། ག་དགའ་མི་ཅིག་བཟའ་ནི་ར་ཨིན། ང་བཅས་ག་ར་ཁྱོད་ཀྱི་དོན་ལུ་ཡོད།